66པའི་ཧོངས་ལས་ཞུ་བ་ཅིག་འདུག་ལགས། ལགས། བཀའ་དྲིན་ཆེ་ལགས། མི་རྗེ་ཚོགས་དཔོན། དང་པ་ར་ད་རིས་སྤྱི་ཚོགས་གསུམ་པའི་གི་ཚོགས་ཐེངས་དྲུག་པ་འདི་ཏེ་མཐར་འཁྱོལ་ཅན་དང་གྲུབ་འབྲས་ཅན་ཅིག་སྦེ་བྱུང་ཚུགས་པའི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ར་ནཱ་མི་སྡེ་ལས་ཚོགས་ཀྱི་བཅས་ཀྱི་ཐད་ཁར་ཡོདཔ་ད་ལུ་མ་པ་མི་རྗེ་ཚོགས་དཔོན་གྱིས་ད་ཅི་བཀའ་གནང་དོ་བཟུམ་སྦེ་ང་བཅས་ར་ཚོགས་ཆུང་གི་རྩོད་གཞི་ཅིག་ང་བཅས་ར་གི་ཚོགས་ཁང་གི་ཕྱི་ཁར་སྦེ་གནང་ཡི། ཏེ་ཨིན་ཏེ་ར་འབད་རུང་ད་ལམ་ལུགས་ལྟར་དུ་སྦེ་ཏེ་ང་བཅས་ར་ནཱ་ལྷག་ཐེངས་དང་པ་དང་གཉིས་པ་ནང་ལུ་ར་ཏེ་ཚོགས་ཆུང་ནང་ལུ་ཏེ་ང་བཅས་ར་གི་ནཱ་ཚོགས་ཁང་གི་ནང་ན་ལུ་སྦེ་ར་ཏེ་ཁོང་ལུ་ང་བཅས་ཀྱིས་ཏེ་ཞུ་དགོཔ་བཅར་དགོཔ་ཚུ་ཏེ་ནཱ་ར་གོ་སྐབས་གནང་པ་ཅིན་ཏེ་ཕྱི་ཁར་འབད་མི་འདི་ཏེ་འདི་ཡང་ལེགས་ཤོམ་ཨིན་པས། ཨིན་ཏེ་ར་འབད་རུང་ཏེ་ང་བཅས་ར་གི་ཚོགས་ཁང་གི་ལམ་ལུགས་འདི་ཏེ་གསུང་གྲོས་གནང་ས་འདི་ནང་ན་ར་ཨིན་ཟེར་ཞུ་ནི་ལགས། ཕྱི་ཁར་འདི་ག་དེམ་ཅིག་གསུང་གྲོས་གནང་སྟེ་འབད་རུང་ཡོདཔ་ཅིག་ཏེ་སྒེར་གྱི་བསམ་ཅིག་སྦེ་རང་གི་བསམ་འཆར་ཞུ་དོ་བཟུམ་ལས་བརྒལ་མི་འགྱོ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་རའི་ཁ་ཐུག་ལས་གོ་སྐབས་ཆུང་ཀུ་ཅིག་ཞུ་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ད་དང་པ་ར་ང་རའི་ཁ་ཐུག་ལས་ད་མི་སྡེ་ལས་ཚོགས་ཀྱི་ད་བཅའ་ཁྲིམས་འདི་འཕྲི་སྣོན་འབད་ནི་འདི་ཏེ་དུས་ཚོད་ལུ་བབ་པའི་གི་གནད་དོན་ཅིག་ཨིན་པས་ཟེར་ཞུ་ནི་ལགས། འདི་ད་ཅི་ཚོགས་ཆུང་གི་ཁ་ཐུག་ལས་ངོ་སྤྲོད་ཕུལ་དོ་བཟུམ་སྦེ་འདི་ང་བཅས་ར་བཅའ་ཡིག་བཞེངས་ཏེ་གིས་སྦེ་གནམ་ལོ་2007ལུ་བཞེངས་བཞེངསམ་མས། ཨ་ནི་འབདཝ་ལས་བརྟེན་ཏེ་ཏེ་རྩ་ཁྲིམས་ཆེན་མོ་ཏེ་ཆ་འཇོག་མ་གྲུབ་པའི་གི་ངོ་མ་ཨིན་པས། ཨ་ནི་འབདཝ་ལས་བརྟེན་ཏེ་གིས་ད་འདི་འཕྲི་སྣོན་འབད་དགོཔ་འདི་ཏེ་རན་ཡང་རན་ནུག། ཏེ་ལཱ་ཡང་འགོ་བཙུགས་དོ་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ད་ལྟོ་ནཱ་ཐད་ཀར་དུ་ཏེ་ཞུ་དགོ་མི་འདི་ད་མི་སྡེ་ལས་ཚོགས་ཀྱི་ཏེ་ཁེ་ཕན་ཏེ་མི་སྡེ་ལས་ཚོགས་འདི་ག་དེམ་ཅིག་ཁག་ཆེཝ་ཨིན་ན་གི་ཐད་ཁར་ཡོདཔ་ད་ལུ་འདི་ཞུ་དགོཔ་ར་མེད་ཟེར་ཞུ་ནི་ལགས། འདི་ང་བཅས་ར་གི་རྒྱལ་སྤྱི་ནང་འབད་རུང་ང་བཅས་ར་རྒྱལ་ཁབ་ནང་འབད་དེ་འབད་རུང་ག་ཏེ་ར་འབད་དེ་འབད་རུང་ད་གཞུང་གིས་མ་དགའ་བའི་གི་ས་གོ་ནང་ལུ་ལྷན་ཐབས་འབད་མི་འདི་ཏེ་མེད་ཐབས་མེདཔ་ཏེ་མི་སྡེ་ལུ་ཕན་ཐོགས་མི་འདི་མི་སྡེ་ལས་ཚོགས་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་འབད་དེ་འབད་རུང་ཏེ་གཞན་ཏེ་ཞུ་དགོཔ་མིན་འདུག། གནམ་ལོ་2016གི་རྒྱལ་ཡོངས་དུས་ཆེན་ནང་ལུ་ཀྲོང་གསར་ལུ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི་ཞབས་ལས་ཡང་ཏེ་མི་སྡེ་ལས་ཚོགས་ཚུ་ལུ་ཏེ་གཟེངས་བསྟོད་དང་ཏེ་རྟགས་མ་འདི་ཚུ་ཡང་གནང་ཡི་ཟེར་ཞུ་ནི་ལགས། ད་ཨ་ནི་འདི་ཏེ་མི་སྡེ་ལས་ཚོགས་ཀྱིས་ཏེ་མི་སྡེ་ལུ་ཕན་དགོ་པའི་གི་ཏེ་ད་ལྟོ་ཡང་ཕན་ཐོགས་ཏེ་ཡོད། ད་ལས་ཕར་འབད་རུང་ཏེ་ཕན་ཐོགས་དགོ་པའི་གི་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ར་འབད་རུང་ད་ལས་ཕར་འབད་རུང་ཏེ་ང་བཅས་བཅའ་ཁྲིམས་འདི་ད་རེས་བསྒྱུར་བཅོས་འབདཝ་ད་ལུ་ད་ལས་ཕར་ང་བཅས་ར་མི་སྡེ་ལས་ཚོགས་འདི་ཚུ་གིས་ཏེ་མི་སྡེ་ལུ་ཕན་ཐོགས་པ་གིས་མ་ཚད་ཁོ་ར་ལུ་ཡང་ཕྱག་ལཱ་གནངམ་ད་ལུ་ཏེ་ག་ཅི་གི་ཐད་ལས་འབད་དེ་འབད་རུང་ཏེ་སྟབས་བདེ་ཏོག་ཏོ་ཅིག་ང་བཅས་སྤྱི་ཚོགས་ཀྱི་ཁ་ཐུག་ལས་ཏེ་བཟོ་ཕུལ་ནི་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དང་པ་ད་མི་སྡེ་ལས་ཚོགས་འདི་ཚུ་གི་ཕན་པ་འདི་ང་བཅས་ཏེ་ཐོབ་པས་ཟེརཝ་ད་ལུ་ཏེ་རྒྱལ་ཁབ་གཞན་མི་གི་ཉམས་མྱོང་དང་འཁྲིལཝ་ད་ལུ་ཏེ་འདི་ཕན་ཐོགས་ཡང་ལེ་ཤ་ར་འདུག། ཏེ་ཕན་མ་ཐོགས་ཡང་འདུག་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་ནང་ལུ་ཏེ་སྲིད་ནང་འབད་དེ་འབད་རུང་འདྲ་རྒྱལ་ཁབ་ཀྱི་གོང་འཕེལ་ནང་འབད་དེ་འབད་རུང་ཏེ་བརྡབ་གསིག་རྐྱབ་མི་འདི་ཚུ་ཡང་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ཀྱིས་ད་རེས་འཕྲི་སྣོན་འབདཝ་ད་ལུ་ཏེ་འདི་ཚུ་གཞན་མི་གི་རྒྱལ་ཁབ་ནང་ལུ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཐོན་ནུག་ག། ཏེ་ཁོང་གི་དཔྱད་བཟང་པོ་འདི་ཚུ་ང་བཅས་ར་ནཱ་ལེན་ཏེ་གིས་སྦེ་ཏེ་དཔྱད་ཡིག་ནང་བཙུགས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དོན་ཚན་དང་པ་འདི་ལགས། ད་གཉིས་པ་གི་ཐད་ཁར་ལྷོདཔ་ད་ལུ་ང་བཅས་ར་མི་སྡེ་ལས་ཚོགས་ཟེརཝ་ད་ལུ་ཧམ་པ་གཉིས་སྦེ་འདུག་ཞུ་ནི་ལགས། གཅིག་འདི་ང་བཅས་ར་རྒྱལ་ཁབ་ནང་འཁོད་ཀྱི་ཌོ་མེསི་ཊིཀ་CSO ཟེར་མས་ལགས། རྒྱལ་ཁབ་ནང་འཁོད་ཀྱི་མི་སྡེ་ལས་ཚོགས་འདི་ཚུ་ཨིན་པས་ཞུ་ནི་ལགས། གཉིས་པ་འདི་ཕྱི་རྒྱལ་ཁབ་ཀྱི་མི་སྡེ་ལས་ཚོགས་འདི་ཚུ་ཨིན་པས་ཟེར་ཞུ་ནི་ལགས། ད་རེས་ནཱ་ལུ་ང་བཅས་ར་ཏེ་མི་སྡེ་ལས་ཚོགས་ཀྱི་ཐོ་བཀོད་དང་འཁྲིལཝ་ད་ལུ་ཡོདཔ་ཅིག་54དེ་ཅིག་ཏེ་ཐོ་བཀོད་འབད་དེ་ཨིན་པས་ཞུ་ནི་ལགས། ཏེ་འདི་གི་ནང་དོན་ཉིད་ལས་ཏེ་མང་ཤོས་ར་ད་ལྟོ་འདི་ལཱ་ལེགས་ཤོམ་སྦེ་ར་ཏེ་འགོ་བཙུགས་མ་ཚུགས་པའི་གི་གནས་སྟངས་སྦེ་གོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་གིས་ཨ་ནི་མི་སྡེ་ལས་ཚོགས་འདི་ཧམ་པ་གཉིས་འབདཝ་ད་ལུ་ད་ང་བཅས་ཀྱི་ནང་ལུ་ད་ལྟོ་ཁྱབ་ཆེ་ཤོས་འདི་ག་ཅི་འདུག་ཟེར་བ་ཅིན་ནང་འཁོད་ཀྱི་མི་སྡེ་ལས་ཚོགས་འདི་ཚུ་ཨིན་པས་ལགས། ད་ཨ་ནི་འབདཝ་ད་ལུ་ཁོང་གིས་ཏེ་ཕྱག་ལཱ་གནང་ནི་འདི་ཚུ་ག་དེ་སྦེ་གནང་ནི་ན་ཨ་ནི་ཅིག། ད་འདི་དང་གཅིག་ཁར་ལུ་ད་མ་འོངས་པ་ལུ་ད་ཕན་པ་ཟེར་རུང་གནོད་པ་ཟེར་རུང་ལྷག་པར་དུ་ཡང་ད་ཕན་པ་ཅིག་འདི་ཁྱད་མིན་འདུག་པ་ལགས། ཏེ་ག་དེམ་ཅིག་ཉན་ཉན་ཡོད་པ་ཅིན་ཏེ་ཕྱི་རྒྱལ་ཁབ་ཀྱི་ཏེ་ང་བཅས་ར་ཏེ་མི་སྡེ་ལས་ཚོགས་འདི་ཚུ་ལགས་ཕོ་རེན་CSO ཟེར་ འདུག་ལགས། ད་ཨ་ནི་འདི་ཚུ་ང་བཅས་ཀྱི་འཛིན་སྐྱོང་དང་བདག་སྐྱོང་འདི་ཚུ་ཏེ་ག་དེ་སྦེ་འཐབ་ནི་ཨིན་ན་ཟེར་ཨ་ནི་ཅིག་ཡང་ང་བཅས་ར་གིས་ཏེ་བཅའ་ཁྲིམས་འདི་འཕྲི་སྣོན་འབདཝ་ད་ལུ་ཏེ་ལེགས་ཤོམ་སྦེ་ར་ཏེ་གཟིགས་དགོཔ་འདུག་ཟེར་ཞུ་ནི་ལགས། ད་ནཱ་ལུ་སྤྱིར་བཏང་གི་ད་མི་སྡེ་ལས་ཚོགས་འདི་ཚུ་གི་ཕྱག་ལཱ་ག་ཅི་དང་ག་ཅི་ར་ལུ་ར་ཏེ་གནང་མི་ཨིན་ན་ཟེར་བ་ཅིན་ད་ཐད་ཀར་དུ་འབད་བ་ཅིན་ང་བཅས་ར་མི་སྡེ་ལུ་ཕན་ཐོགས་པའི་གི་ཏེ་ཕྱག་ལཱ་གནང་དགོཔ་ཨིན་པས་ལགས། དེ་ལས་གཉིས་པ་འདི་ཏེ་ཁོང་ར་ད་ང་བཅས་ར་གི་ཚོང་ལཱ་ནང་བཟུམ་ཅིག་འབད་རུང་ཏེ་ཁོང་ར་ལུ་ཏེ་སྡེ་ཚན་ནང་ལུ་ཁོང་ར་ལུ་ཁེ་ཕན་གཅིག་པའི་གི་མིའུ་ཅུ་ཨལ་ཨིན་ཊ་རེསཊ་ལགས། ཨ་ནི་གི་ཏེ་མི་སྡེ་ལས་ཚོགས་འདི་ཚུ་ཏེ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ལགས། ད་འདི་འབདཝ་ད་ལུ་ང་བཅས་ཀྱི་མི་སྡེ་ལས་ཚོགས་ཀྱི་བཅའ་ཁྲིམས་ངོ་མ་གི་ནང་ལུ་ཡང་ཏེ་འབད་རུང་མ་རུང་ཆོགཔ་མ་ཆོགཔ་ད་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་སྲིད་ཀྱི་ཁ་ཐུག་ལས་འདི་ཚུ་ཏེ་ཨ་ནི་བཟུམ་གྱི་མི་སྡེ་ལས་ཚོགས་འདི་ཚུ་ཏེ་ང་བཅས་ནང་ལུ་དམ་དམ་སྦེ་ཏེ་འབད་དགོ་པའི་གི་གནད་དོན་འདི་ཚུ་ང་བཅས་ཀྱི་བཅའ་ཡིག་ནང་ལུ་བཀོད་དེ་འདུག་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ང་གིས་ད་ལྟོ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཕྱི་རྒྱལ་ཁབ་ནང་ལས་ཕར་མི་སྡེ་ལས་ཚོགས་འདི་ཚུ་ཏེ་སྟབས་མ་བདེཝ་ཐོན་མི་འདི་ཚུ་གཙོ་བོ་གཙོ་བོ་འདི་ར་ག་ཅི་ལས་བྱུངམ་སྨོ་ཟེར་བ་ཅིན་མི་སྡེ་ལས་ཚོགས་ཀྱི་གཞི་རྩ་དང་དམིགས་ཡུལ་ད་ཨ་ནི་དང་འཁྲིལ་ཏེ་ཏེ་ཕྱག་ལཱ་མ་གནངམ་ལས་བརྟེན་ཏེ་གིས་སྦེ་ཏེ་དཀའ་ངལ་འདི་མང་ཤོས་ར་དེ་ལས་བརྟེན་ཏེ་བྱུངམ་ཨིན་པས་ཞུ་ནི་ལགས། ཨ་ནི་ལས་བརྟེན་ཏེ་གིས་སྦེ་རྒྱལ་ཁབ་ཀྱི་སྲིད་ལུ་བརྡབ་གསིག་རྐྱབ། རྒྱལ་ཁབ་ཀྱི་དཔལ་འབྱོར་གྱི་གོང་འཕེལ་ལུ་བརྡབ་གསིག་རྐྱབ། ཏེ་གཞན་དང་གཞན་ལུ་ཡང་ཏེ་བརྡབ་གསིག་རྐྱབ་མི་འདི་ཕྱི་རྒྱལ་ཁབ་ནང་ལས་ཕར་འདི་གི་ཉམས་མྱོང་ང་བཅས་ར་གི་ཁྱིམ་ཚང་རྒྱལ་ཁབ་མིང་བཏོན་ཏེ་སྦེ་ཞུ་དགོཔ་མིན་འདུག་ལགས། ཏེ་ང་བཅས་ར་གི་ཐག་ཉེ་ཤོས་ཀྱི་ཁྱིམ་ཚང་རྒྱལ་ཁབ་ནང་ལས་ཕར་ཡང་མི་སྡེ་ལས་ཚོགས་འདི་ཚུ་གི་སྟབས་མ་བདེཝ་སྦོམ་ཡོད་མི་འདི་ཏེ་འདི་ཚུ་ལས་བརྟེན་ཏེ་ཨིན་ཟེར་ཏེ་རོགས་ཀྱིས་ཡང་ལས་ཡང་དུ་ཏེ་སླབ་སྲོལ་འདུག་ལགས། ཏེ་ང་བཅས་ལུ་ཡང་དེ་སྦེ་བཤདཔ་ཨིན་པས་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་རའི་ཁ་ཐུག་ལས་ད་ལྟོ་མཇུག་ཞུ་བ་ཅིན་ལགས། ད་ང་བཅས་ར་ཚོགས་ཆུང་གི་གསུང་གྲོས་གནངམ་ད་ལུ་ཐད་ཀར་དུ་ད་ལེའུ་གསུམ་པ་ནང་ལུ་ཏེ་ང་བཅས་ར་མི་སྡེ་ལས་ཚོགས་ཀྱི་གཞི་རྩ་དང་དམིགས་ཡུལ་གྱི་ལེའུ་ཅིག་འདུག་ལགས། ད་ཨ་ནི་འདི་ཏེ་ང་བཅས་ཚོགས་ཆུང་གི་ཁ་ཐུག་ལས་ལེགས་ཤོམ་སྦེ་ར་མཐིལ་ཕྱིན་སྦེ་ར་གཟིགས་དགོཔ་འདུག་ཟེར་ཞུ་ནི་ལགས། གཅིག་འདི། དེ་ལས་ལེའུ་བདུན་པ་ནང་ལུ་ང་བཅས་ར་ཕྱི་རྒྱལ་ཁབ་ཀྱི་ཏེ་མི་སྡེ་ལས་ཚོགས་ཀྱི་ཏེ་མ་བམ་སེང་ཅིག་འདུག་ལགས་ལེའུ་ཅིག། ད་ཨ་ནི་འདི་ཡང་ང་བཅས་ར་གི་ཚོགས་ཆུང་གི་ཁ་ཐུག་ལས་ཏེ་གཞན་དང་གཞན་ལེའུ་གཞན་དང་གཞན་ཡང་གནད་དོན་གཞན་དང་གཞན་ཡང་གཟིགས་པའི་གུ་ལུ་ད་ཨ་ནི་ལེའུ་གཉིས་འདི་ང་རའི་ཁ་ཐུག་ལས་འདི་ཏེ་ནཱ་ཚོགས་ཆུང་གི་ཁ་ཐུག་ལས་ལེགས་ཤོམ་སྦེ་ར་གཟིགས་དགོཔ་འདུག། ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་ཨ་ནི་ལེའུ་གསུམ་པ་འདི་ཏེ་ང་བཅས་ཀྱི་ཡིག་ཆ་འདི་མཇལཝ་ད་ལུ་ཁོང་གིས་འདི་ཏེ་ག་ཅི་སྨོ་དཔྱད་ཡིག་འདི་ད་ལྟོ་མ་ལེབ་ང་བཅས་ལུ་ཕུལ་གནངམ་ཨིན་མས་ལགས། ཨ་ནི་འབདཝ་ད་ལུ་ཁོང་གིས་རྒྱལ་ཡོངས་ཚོགས་སྡེ་གི་ནང་ལུ་འདི་ཨ་ནི་ལེའུ་གཉིས་འདི་ལེགས་ཤོམ་སྦེ་ཏེ་མ་གཟིགསཔ་བཟུམ་ཅིག་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ར་ནཱ་ཚོགས་འདུ་ཆེན་མོ་གི་ཏེ་ཚོགས་ཆུང་ལུ་ཏེ་ཕྱག་ལཱ་འདི་གནངམ་ད་ལུ་ཨ་ནི་འདི་ཨ་ཙི་ཅིག་ཏེ་ཐེབས་ཅིག་སྦེ་ར་ཏེ་གཟིགས་ཏེ་སྦེ་བཀའ་དྲིན་བསྐྱངས་པ་ཅིན་ཏེ་ཕན་རླབས་ཆེ་ནི་བཟུམ་སྦེ་ཚོརཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ།